ཐོབ། ཁྱོད་ག་ཅི་སྐོར་ལས་མནོ་སྦེ་སྡོདཔ་སྨོ། ང་པ་སྤུན་དགྲ་ཁྱོད་ཀྱིས་ཧ་མི་གོ། ཝའེ་དེ་འབདཝ་ད་ཁྱོད་ཀྱི་དགའ་མི་མི་ཅིག་ཡོད་ག། སྦོམ་འགྱོཝ་ད་ལུ་ཁོང་བཟུམ་འབད་དགོ་མནོ་མི། དག་པ་ཅིག་ཡོད། ཁྱོད་ལུ་ལེ་ཤ་འདུག་སྟེ། ང་ལུ་འདི་གཅིག་ལས་བརྒལ་མེད། ང་བཅས་ར་གི་CG7། ང་སྦོམ་འགྱོཝ་ད་ཁོ་བཟུམ་སྦེ་འབད་ནི་ས། ཁོ་འདི་རྡོ་རིལ་རི་ཨིན་པས་ཏེ་སྨོ། ཨོ་དེ་འབདཝ་ད་ང་ཁོ་ལས་རྡོ་རིལ་རི་འབད་ནི་ས། ཕོབ། ཁྱོད་ག་ནི་ཡང་མ་འབད་ག། མེན་མེན་ག་ཅི་ཡང་མ་འབད། ང་ཨ་ཙི་ཅིག་ངལ་གསོ་དགོ་པས། རྫུ་འཕྲུལ་གྱི་དག་པ། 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 ཨོ་སྤུན་དགྲ། ཁྱོད་ང་ལུ་སླབ་གནང་མས། ཕོབ་ག་ཅི་འབད་ག། ང་བཟུམ་སྦེ་འོང་སྟེ་ཁོ་ཡང་། ཨ་ནི་ག་ཅི་སྨོ། མ་པ་ཨ་ནི་མི་ཡ་ཟེར་ང་བཅས་རའི་གཟུགས་ནང་ཁྲག་དང་ཟས་བཅུད་མེད་པའི་གི་ནད་གཞི་ཅིག་ཨིན། ཁོ་ཨ་ནི་ག་དེ་སྦེ་ཐོབ་ནུག་ག། ཁྱོད་ཀྱིས་མ་མཐོང་། ང་ད་རེས་སྐབས་ཚོད་བསྲེ་སོན་ཆུ་དམརཔོ་རྒུན་འབྲུམ་དང་ཤ་མ་ཟ་བར་ཉིནམ་དག་པ་ཅིག་ཡར་སོ་ཡི། ཕོབ་འདི་ད་རེས་སྐབས་རྩེདམོ་ཅིག་རྩེ་ཡང་གློག་བརྙན་ཅིག་ར་བལྟ་དེ་སྦེ་ར་སྡོདཔ་མས། དེ་ལས་ཁྱོད་ར་བཅོས་ཁ་མ་རྐྱབ་པ་ཅིན་ཁོ་བཟུམ་འགྱོ་ནི་ཉེན་ཁ་འདུག་མས། དེ་བ་ཁྱོད་ར་ཟས་བཅུད་ཀྱི་རྒྱལཔོ་ཨ་ནི་ཚུ་དང་མཉམ་བློ་སླབ་ཤིག། ཝེ། སྐུ་གཟུགས་བཟང་པོ། ག་ཅི་གི་སྐུ་གཟུགས་བཟང་པོ། ཁྱོད་རོགས་ལུ་གུས་ཞབས་བསྟེན་ཐངས་ཨ་ནི་བཟུམ་ཨིན་ན། ཁྱོད་ནི་ང་བཅས་ལྟ་ར་མི་བཏུབ་པས་ཏེ། ག་ཅི་ར་འབདཝ་ཟེར། ཕོབ། ཁྱོད་ཀྱིས་སྲནམ་ཅུམ་དང་ཚོད་བསྲེ་ཚུ་ཟ་ནི་ཡོད་ག། པ་ཝའི་ང་ད་རུང་བརྗེད་སོ་ནུག། ང་ཡང་ཏེ། ཡ་ལ་མ་སྲནམ་ཆུང་མི་ཆོག། དཀོན་མཆོག་གསུམ་ཝའི། ཕོབ། ཁྱོད་ཁོང་ག་ར་ཟ་ནི་ཡོད་ག། མ་པ་ཁོང་ཚུ་འདི་ང་ཟ་ནི་མེད་ཝའི། དེ་མ་ཚད་སྤྲོ་བ་ཅིག་ཡང་མིན་འདུག། དེ་ལས་ང་ཤ་སྤང་ནི་སྦེ་ཨིན་ས། ཡ་ལ་མ་ཕོབ། ཁྱོད་ཨ་བཟུམ་སྦེ་ཁྲག་བཅད་མི་ཚུགས་པས། ཤ་འདི་ཁག་ཆེཝ་མ་ཚད་ཁོང་ག་ར་ཁག་ཆེ། ད་ཁྱོད་ད་ལྟོ་ག་དེམ་ཅིག་ཟན་ཁོག་མཐོང་པས། ཝའི་ཝའི་སྤུན་ཟླ། ཁྱོད་ཨ་ནི་རྫུ་འཕྲུལ་གྱི་དག་པ་དང་ཁོང་ཚུ་གཅིག་ཁར་བློ་སླབ་ཚུགས་ཟེར་སླབ་ད་ལུ་ཁྱོད་འདྲོག་སོང་མི་བཟོ་བ་ཏེ། ང་བཅས་ག་ཅི་གུ་ཅི་འབད་དགོ་པས། དེ་འབདཝ་ད་ཁོ་ཉན་ར་མི་བཏུབ་ང་ལུ། ཁོ་ག་ལུ་ཉནམ་སྨོ་ཏེ་དེ། ང་བལྟ་བ་ཅིན་CG7། CG7 ཡ། ཨོ། ཁོ་འདི་ང་བཅས་ནཱ་འབག་མི་ཚུགས་མེན་ན། འབག་མི་ཚུགས་ཏེ། ང་འདི་རྫུ་འཕྲུལ་ཨིན་རུང་བཞེས་སྒོ་གི་ཐད་ཁར་རྐྱངམ་ཅིག་ཨིན་མས། ཁོ་CG7 མཐོང་དོ་ཟེར་གཉིད་ལམ་མཐོང་པ་ཅིན། ག་དེ་སྦེ། ང་བཅས་ཁོ་བཟུམ་སྦེ་མཐོང་དགོ་པས་ན། ཨེ། ཕོབ་ལུ་CG7 གི་མཱསཀ་ཡོད་པ་ཏེ། ཁོ་དང་ཁོ་གི་ཆ་རོགས་ཚུ་ཨ་ནི་གྱོན་སྦེ་རྩེདམོ་རྩེ་ནི་ཡོད། ཨ་ལས་ང་ཚུ་ལེན་པར་ཡར་སོང་། དེ་ཅིག་ཅིག་མེན་ཟེར། སྤུན་ཟླ། ལགས། ཨ་ཕི་འདི་མི་ལེན་ག། ཨེ་ཨིན་མས། བཀའ་དྲིན་ཆེ་སྤུན་ཟླ། བཀའ་དྲིན་ཆེ། ད་ཤོག། ལོ་གསར། ཅི་ར་འབད་ན། CG7 ཁྱོད་ཨིན་ན། ཨིན་ཝའི་ཨིན་ཝའི། CG7 ཡ་ལ་མ་ལེ་ཤ་འདུག་སྟེ། དེ་འབདཝ་ད་ང་འདི་སེམས་མ་དགའ། ང་བཅས་མ་པ་ལས་སེམས་མ་དགའ། CG7 ཁྱེད་ཚུ་ག་ཅི་འབད་ར་སེམས་མ་དགའཝ་སྨོ། ག་ཅི་སྦེ་ཟེར་བ་ཅིན་ང་ཁྱོད་ཀྱི་སྤོ་ཨིན་ལོ། ཁྱོད་ཡང་ང་བཟུམ་སྦེ་སྦོམ་འགྱོཝ་ད་རྐང་རྩེད་ཀྱི་མཁས་མཆོག་ཅིག་འབད་ནིའི་རེ་བ་ཡོད་ལོ་མེན་ན་ཏེ། ཁྱོད་ཁྱོད་ར་ལུ་ག་ཅི་འབད་ནུག་ག་བལྟ་ད། ཁྱོད་བཅུད་མེད་མི་ཟས་རྐྱངམ་ཅིག་ཟ་སྟེ་མས། ཁྱོད་ནད་གཞི་ཨེ་ནི་མི་ཡ་ཐོབ་ཐོབ་བཟུམ་འདུག། ཁྱོད་ངེའི་སླབ་ད་ཉན་ས། ཕོབ་ཁྱོད་རྡོ་རིལ་རི་འགྱོ་དགོ་མ་མནོ་ཡ། གཟི་ཆ་ཨའི་རོན་མེད་པའི་ནད་འདི་འདྲོག་སི་སི་ཨིན་མས། དེ་གིས་འུ་སྡུག་ཐང་ཆད་མགུ་ཏོ་ན་དེ་ལས་བུང་ཡང་ལེགས་ཤོམ་སྦེ་བཏང་མི་ཚུགས། ང་ཤེས། ང་ཨ་ཙི་སྣང་བ་མེད་པར་སྡོད་ཅི་ཟེར། དེ་འབདཝ་ད་ང་སེམས་ཆུང་ཧན་ཆེ་ང་ལ་ཡང་ན་ཤ་ཡང་ཟ་དགོ་མི་ནུག། ག་ཅི་ལོ། ང་ལ་འདི་ཞིམ་ཏེ། ཧན་ཆེ་ཡང་ཞིམ་ཏོང་ཏོ་བཟོ་ཚུགས། ཤ་ཡང་ཁག་ཆེ་སྟེ། སེམས་ཆུང་ཡང་ལེགས་ཤོམ་ཡོད། སི་ཇི་སེ་བེན་ཁྱོད་ར་གིས་ར་སླབ་པ་ཅིན་ང་ཐད་རི་བ་རི་ཟ་ནི། ཨིན། དེ་ལས་ཕུབ། ཁྱོད་ཀྱིས་ནུམོ་སྤུན་ཟླ་ལུ་ཉན་མས། མོ་གནམ་མེད་ས་མེད་གསལ་དྲགས་ཡོད། ཨོ་ད་ང་བསྟུན་ད་སྦེ་སླབ་ཤིག། ཤ་འདི་ལེགས་ཤོམ་ཡོད། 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 ཧན་ཆེ་ཡང་ལེགས་ཤོམ་ཡོད། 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 ང་ལ་ཡང་དགའ། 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 ང་སེམས་ཆུང་ལུ་ཡང་དགའ་སྟེ། ང་སེམས་ཆུང་ལུ་ཡང་དགའ་སྟེ། སེམས་ཆུང་ཡང་དགའ། ཨ་ནི་བཟུམ་འཆར་གཞི་ཐབ་ཐུབ་ཀྱི་ལཱ་འབད་འོང་ཟེར་མནོ་ར་མ་མནོ། དེ་འབདཝ་ད་ལཱ་འབད། ཁོ་གིས་ང་བཅས་བདེན་ཟེར་ར་རི། ཡ། ཨིན་པས། ད་ང་བཅས་འགྱོ་དགོ་པས། ཡ་ཟེར་མས་སྤུན་ཟླ། ཤུལ་ལས་མཇལ་གེ། བཀའ་དྲིན་ཆེ་ཆ་རོགས་འབད་ནི་གི། ཡ་ཟེར་མས། ཝེ་སྤུན་ཟླ། ང་གཉིད་ལམ་མ་འདྲཝ་ཅིག་ར་མཐོང་ཡི་པ། ང་འདི་མི་ཤེས། ག་ཅི་ཤེས་པ་ཏེ། ང་གི་གཉིད་ལམ་མེན་ཏེ། སི་ཇི་སེ་བེན་ང་གི་གཉིད་ལམ་ནང་འོང་མི་ང་བཅས་ཁར་བློ་སླབ་ཅི་ཟེར། ཁོ་གིས་སླབ་ཟེར་ང་མི་ལེགས་ཤོམ་ཅིག་མས་ལོ། དེ་ལས་ཤུལ་ལས་རྐང་རྩེདཔ་སྦོམ་ཅིག་འབད་ནི་མས་ལོ། ཏེ་ངེའི་སྐོར་ལས་སླབ་ར་མ་སླབ་གོ། ཨེ་སླབ་དེས། ཁོ་གིས་ཁྱོད་ལེགས་ཤོམ་ཅིག་འདུག་ཟེར། དེ་ལས། དེ་ལས་ང་ཁྱོད་ལུ་ཉན་ཟེར། ཁྱོད་ཀྱི་གཉིད་ལམ་གྱི་སི་ཇི་སེ་བེན་འདི་ང་གནམ་མེད་ས་མེད་དགའ། ང་ཅིག་བཟུང་མ་སྡོད་ས་ཁོ་གིས་སླབ་ས་ཨའི་རོན་མང་མེད་མི་ལྟོ་འདི་ཟ་ལོ། ཁྱོད་ཀྱིས་སླབ་པ་ཅིན་དྭངས་མ་ཆེ་ཟེར་སླབ་ཨིན་ན། ཨོ་ཤ་ཡ། ད་རེས་ལས་ང་ཤ་ཟ་ནི་འགོ་བཙུགས་དགོ་པས། ང་ཁྱོད་དེ་ལས་ཨའི་རོན་མང་མེད་མི་ལྟོ་ཅིག་བཟོ་ཡ་ཟེར་མས། སྤུན་ཟླ། ང་བདག་འཛིན་འཐབ་ནི་གི་དོན་ལུ་བཀའ་དྲིན་ཆེ་མས། ང་ཨ་རྟག་ར་ཁྱོད་བདག་འཛིན་འབད་འོང་པ་ཏེ།